ཡ་ད་ག་ར་ལུ་སྐུ་གཟུགས་བཟང་པོ་ལགས། ད་འབྲུག་གི་སྡེ་སྲིད་ཁྲི་རབས་54པ་སྦེ་བྱོན་ཏེ་ཡོད་མི་གི་ཏེ་གོང་གཟིམ་སྐྱིད་ཚལ་པ་རྡོ་རྗེ་རྣམ་རྒྱལ་ཟེར་ཁོ་གི་མཚན་འདི་ཨ་ནི་སྦེ་ཞུཝ་མས་ལགས། ད་ཁོ་འབྲུག་གི་སྡེ་སྲིད་འབད་བ་ཅིན་ཁྲི་རབས་54པ་སྦེ་བྱོན་ནུག་ལགས། ད་ཁོ་ར་ག་ཏེ་ལུ་སྐུ་འཁྲུངས་ནུག་གོ་ཟེར་བ་ཅིན་ཏེ་ཁོ་ར་སྡེ་སྲིད་སྐྱིད་ཚལ་པ་རྡོ་རྗེ་རྣམ་རྒྱལ་ཟེར་ཞུ་མི་འདི་མ་འདི་བོན་སྦྱིས་ལས་ཏེ་དུང་དཀར་ཆོས་རྗེ་དཔལ་ལྷ་རྒྱལ་མཚན་གྱི་སྲས་སྦེ་ཏེ་སྐུ་འཁྲུངས་ནུག་ཟེར་ཞུ་ནི་ལགས། ཁོ་གི་འཁྲུངས་ཡུལ་འདི་མ་འདི་བོན་སྦྱིས་ལས་ཨིན་པས་ཟེར་ཞུ་ནི། ཁོ་གི་རིགས་རྒྱུད་འདི་སྐུར་སྟོད་དུང་དཀར་ཆོས་རྗེ་དཔལ་ལྷ་རྒྱལ་མཚན་གྱི་རིགས་རྒྱུད་ཏེ་དཔལ་ལྷ་རྒྱལ་མཚན་གྱི་ཏེ་སྲས་ངོ་མ་སྦེ་འཁྲུངས་འཁྲུངསམ་ཨིན་པས་ཟེར་ཞུ་ནི། ད་ཁོ་གི་ཏེ་མཚན་འདི་ལུ་རྡོ་རྗེ་རྣམ་རྒྱལ་ཟེར་ཞུཝ་ཨིན་རུང་ཤུལ་ལས་ཏེ་ཁོ་ར་ནཱ་གཞུང་ཁ་ཐུག་ལུ་ཏེ་བྱོནམ་ད་ལུ་ཏེ་ནཱ་ཐིམ་ཕུག་ཁ་ཐུག་ལུ་བྱོན་སྦེ་བཞུགསཔ་ད་ལུ་ཏེ་ཡར་ད་ལྟོ་ཕ་ཇོ་སྡིངས་ཀྱི་ལམ་ཕྱེད་ཁ་ལུ་ཕ་ཇོ་སྡིངས་ཀྱི་ཁ་ཐུག་ལུ་འགྱོཝ་ད་ཡར་ཕ་ཇོ་སྡིངས་གྱེན་གྱི་རྩ་ལུ་ཏེ་མུ་ཏིག་ཐང་གི་ལྟག་ལུ་ཏེ་ཨ་ནི་ཁ་ལུ་ཁོ་ར་གི་ཏེ་ང་བཅས་འབད་བ་ཅིན་ཁོ་རའི་གི་སྡོད་ས་བཞུགས་གནས་སྦེ་ཏེ་ཨ་ནི་ཁ་ལུ་སྒར་བཏབ་སྟེ་སྦེ་ཏེ་གདན་ས་གཙུག་ལག་ཁང་དང་ཏེ་བཅས་པ་བཅགས་ཏེ་སྦེ་ཏེ་ཨ་ནི་ཁར་ས་ཁོངས་འདི་ཏེ་ག་ར་ཏེ་སྐྱིད་ཏོང་ཏོ་སྦེ་ཏེ་ཐུགས་སྐྱིད་ཏོང་ཏོ་སྦེ་བཞུགས་ས་གི་ཚལ་ཅིག་འབད་ནི་དེ་གིས་ཏེ་ས་གནས་ཀྱི་མིང་སྐྱིད་པའི་ཚལ་ཟེར། ད་ལྟོ་ཡང་ཏེ་ད་སྡེ་སྲིད་54པ་གོང་གཟིམ་སྐྱིད་ཚལ་རྡོ་རྗེ་རྣམ་རྒྱལ་གྱི་གཟིམ་ཅུང་གི་ཤུལ་ཨིན་ཟེར་ཡང་ཏེ་ཕ་ཇོ་སྡིངས་ཀྱི་ལམ་ཕྱེད་ཁ་ལུ་ཏེ་གྱང་ཁོག་ད་ལྟོ་ཡང་དེ་སྦེ་ར་ཡོད། ག་ར་གིས་མཇལ་ས་ཡོད་ཟེར་ཞུ་ནི་ལགས། ཏེ་ས་ཆ་གི་མིང་འདི་འབད་བ་ཅིན་སྐྱིད་ཚལ་ཟེར་སྐྱིད་པའི་གི་ཚལ་ཟེར་ཐུགས་སྐྱིད་ཏོང་ཏོ་སྦེ་བཞུགས་ས་གི་ཏེ་ནགས་ཚལ་ཅིག་ནང་ཨིན་ནི་དེ་གིས་སྐྱིད་པའི་གི་ཚལ་ཟེར། ཏེ་ད་ལྟོ་ང་བཅས་ཆ་ཁྱབ་ཀྱིས་ཡང་སྐྱིད་ཚལ་ཟེར་སླབ་ཨིན་ལགས། ཨ་ནི་ས་གོ་འདི་གི་མིང་ལགས། ཏེ་ཨ་ནི་ཁ་ལུ་ཏེ་བཞུགས་གནང་ནུག་ཟེར་ཞུ་ནི་ལགས། ཏེ་ཁོ་རའི་གི་མཚན་ལུ་དེ་ལས་ཏེ་ཁོ་རའི་གི་བཞུགས་ས་གི་ས་གནས་ཀྱི་མིང་དང་གཅིག་ཁར་སྦྲགས་ཏེ་སྦེ་ཏེ་སྐྱིད་ཚལ་པ་ཟེར་དེ་སྦེ་ཞུ་སྟེ་སྦེ་སྡོད་ནུག་ཟེར་ཞུ་ནི། ད་ག་དེ་སྦེ་ར་ཨིན་རུང་དེ་ལས་ཁོ་ཏེ་ང་བཅས་ར་ནཱ་གདན་ས་ཕན་ཚུན་གཉིས་ལུ་ཏེ་གཞུང་གི་བོད་སྒརཔ་གི་གྲལ་ཁ་ལུ་གཏོགས་ཏེ་སྦེ་ཏེ་གོ་གནས་རིམ་པ་བཞིན་དུ་སྦེ་ཏེ་བཞེས་ཏེ་སྦེ་འབདཝ་ད་དེ་སྒང་ཁོ་ར་སྐུ་ན་ཆུང་ཀུ་གི་སྒང་ལས་ར་ཀྲོང་གསར་ཆོས་འཁོར་རབ་བརྟན་རྩེ་གི་སྒར་ཏོ་སྦེ་འཛུལ་ཏེ་སྦེ་འབད་ཞིན་ན་དུས་ཚོད་ཨ་ནི་སྒང་ལུ་འཇིགས་མེད་རྣམ་རྒྱལ་ཏེ་ཆོས་རྩེ་པའི་གི་ཏེ་གཟིམ་དཔོན་སྦེ་བཞུགས་བཞུགསཔ་ཨིན་ཟེར་མས་ལགས། ཏེ་གོང་ས་འཇིགས་མེད་རྣམ་རྒྱལ་འདི་ཀྲོང་གསར་ཆོས་འཁོར་རབ་བརྟན་རྩེ་གི་གཟིམ་དཔོན་སྦེ་ཏེ་བཞུགསཔ་ད་ལུ་ཏེ་དེ་སྒང་ཁོ་ཡང་ཏེ་མགྲོན་གཉེར་མཛད་དེ་གི་གོ་གནས་གནང་ཡི་ཟེར་ཨིན་མས་ལགས། ཏེ་ཁོ་མགྲོན་གཉེར་མཛད་ཅི་ཟེར། དེ་ལས་ཨ་ནི་གི་དུས་ཚོད་དེ་ནང་ལུ་ཏེ་དེ་སྒང་རྒྱལ་ཁབ་ནང་ལུ་དམག་འཁྲུག་གི་བྱེལཝ་ག་ཏེ་ཐོན་ས་ལུ་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ཕྱག་ཕྱི་ཞུ་མི་ཅིག་ཨིན་ཟེར་མས། དེ་འབད་ནི་འདི་གིས་གོང་ས་འཇིགས་མེད་རྣམ་རྒྱལ་མཆོག་འདི་ཀྲོང་གསར་ཆོས་འཁོར་རབ་བརྟན་རྩེ་གི་དཔོན་སློབ་མཛདཔ་ད་ལུ་དེ་སྒང་ཏེ་མར་གདུང་བསམ་ཏེ་ས་སྲུང་པའི་གི་ཏེ་གོ་གནས་དང་ཏེ་མར་ང་བཅས་ར་ད་ལྟོ་བསམ་གྲུབ་ལྗོངས་མཁར་ཁ་ཐུག་ལུ་གདུང་བསམ་གྱི་ཏེ་ས་སྲུང་པའི་གི་གོ་གནས་དང་དེ་ལས་འཇིགས་མེད་རྣམ་རྒྱལ་སྡེ་སྲིད་ཀྱི་ཁྲི་ལུ་བྱོནམ་ད་ལུ་ཁོ་ཡང་ཏེ་གོང་གཟིམ་གྱི་གོ་གནས་ལུ་ཏེ་བསྐོས་ཏེ་སྦེ་གནང་ཡི་ཟེར་ཨིན་མས་ལགས། ཏེ་ཧེ་མ་ར་ཁོ་འཇིགས་མེད་རྣམ་རྒྱལ་ཀྲོང་གསར་དཔོན་སློབ་སྦེ་བཞུགས་པའི་གི་དུས་ཚོད་དེ་ནང་ཁོ་མར་གདུང་བསམ་ཁ་ཐུག་གི་ས་སྲུང་པའི་གི་ཏེ་འགོ་དཔོན་སྦེ་འགོ་ཁྲིདཔ་སྦེ་ཏེ་གོ་གནས་གནང་གནངམ་ཨིན་ཟེར། དེ་ལས་ལོག་ཤུལ་ལས་འཇིགས་མེད་རྣམ་རྒྱལ་སྡེ་སྲིད་ཀྱི་ཁྲི་ལུ་བྱོནམ་ད་ཁོ་ཡང་འཇིགས་མེད་རྣམ་རྒྱལ་གྱི་ཏེ་གོང་གཟིམ་གྱི་གོ་གནས་སྦེ་བསྐོས་གནང་ཡི་ཟེར་ཨིན་མས་ལགས། དེ་ལས་ཁོ་སྡེ་སྲིད་ཀྱི་ཁྲི་ལུ་ཏེ་བྱོན་བྱོནམ་ཨིན་ཟེར། ད་དེ་སྤྱི་ལོ་འབད་བ་ཅིན་ཏེ་དགོངསམ་མ་ཁྲེལ། 1800 མེན་ས། 1873 གནམ་ལོ་ཆུ་བྱ་གི་ལོ་ལུ་མི་དབང་སྡེ་སྲིད་འཇིགས་མེད་རྣམ་རྒྱལ་མཆོག་འདི་སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛདཔ་ད་ལུ་དེ་ལས་འཇིགས་མེད་རྣམ་རྒྱལ་ཁོ་ར་གིས་ར་ཏེ་སྤུན་ཆ་གོང་གཟིམ་རྡོ་རྗེ་རྣམ་རྒྱལ་མཆོག་འདི་ཏེ་སྐྱིད་ཚལ་པ་རྡོ་རྗེ་རྣམ་རྒྱལ་འདི་མེན་ལགས། ཁོང་སྤུན་ཆ་ཕོ་མས་པ། ཏེ་སྤུན་ཆ་ཕོ་གོ་མི་འདི་ད་ལྟོ་ཡར་འགོ་ལས་ཞུ་ཡི་སྨོ་ལགས། ཁོ་གི་འཁྲུངས་ཡུལ་དང་གདུང་རྒྱུད་འདི་ཁོ་གི་གདུང་རྒྱུད་འདི་ཏེ་ཁོ་གི་རིགས་རྒྱུད་འདི་དུང་དཀར་ཆོས་རྗེ་དཔལ་ལྷ་རྒྱལ་མཚན་གྱི་སྲས་ཨིན་མས་པ་ལགས། ཏེ་ཁོ་དང་གཅིག་ཁར་ལུ་སྤུན་ཆ་ཕོ་གོ་མི་འདི་ཨ་ནི་མས་ལགས། འཇིགས་མེད་རྣམ་རྒྱལ་དང་གཅིག་ཁར་ལུ། དེ་ལས་འཇིགས་མེད་རྣམ་རྒྱལ་ཁོ་ར་གིས་ཏེ་ཁོ་ར་གི་ཏེ་སྤུན་ཆ་ཕོ་མི་གོང་གཟིམ་རྡོ་རྗེ་རྣམ་རྒྱལ་འདི་ཏེ་སྤྱི་ལོ་འབད་བ་ཅིན་1873 གནམ་ལོ་འབད་བ་ཅིན་གནམ་ལོ་ཆུ་བྱ་གི་ལོ་འདི་ལུ་སྡེ་སྲིད་ཀྱི་ཁྲི་ལུ་ཏེ་ཁོ་ར་དགོངས་ཞུ། ཏེ་སྐྱིད་ཚལ་པ་རྡོ་རྗེ་རྣམ་རྒྱལ་འདི་ཏེ་སྡེ་སྲིད་ཁྲི་རབས་54པ་སྦེ་ཏེ་ འབྲུག་གི་སྡེ་སྲིད་ཁྲི་རབས་54པ་སྦེ་ཁྲི་མངའ་གསོལ་གནང་ནུག་ཟེར་ཨིན་མས། དེ་ལས་ཁོ་སྡེ་སྲིད་ཀྱི་ཁྲི་ཐོག་ལུ་བྱོན་ཞིནམ་ལས་ཏེ་མཛད་ཤུལ་ག་ཅི་ར་མཛད་གནང་ཡི། མཛད་པ་ག་ཅི་གནང་ཡི་ཟེར་བ་ཅིན་གདན་ས་བཀྲ་ཤིས་ཆོས་རྫོང་ནང་ལུ་མི་འཁྲུགས་པའི་གི་ལྷ་ཁང་གསར་བཞེངས་དང་དེ་ལས་ཕ་ཇོ་སྡིངས་ཀྱི་འོག་ལུ་ད་ཅི་ཞུ་དོ་བཟུམ་སྦེ་ཁོ་ར་བཞུགས་ས་གི་སྐྱིད་ཚལ་ཟེར་མི་གི་ས་གོ་དེ་ནང་ལུ་ཏེ་ཁོ་ར་བཞུགས་ས་གི་ས་གོ་དེ་ནང་ལྷ་ཁང་གསར་བཞེངས། ད་ཨ་ནི་ལྷ་ཁང་འདི་ཚུ་ད་ལྟོ་མཇལ་ས་མེད་རུང་ཏེ་དེ་སྒང་ཁོ་གི་སྐབས་ཁོ་ར་བཞུགས་བཞུགས་པའི་གི་ལྷ་ཁང་གི་གྱང་ཁོག་འདི་ཚུ་ད་ལྟོ་ཡང་སྐྱིད་ཚལ་ལུ་ཏེ་ག་ར་གིས་མཐོང་ས་ལུ་ཡོད། མཇལ་ས་ལུ་ཡོད་ཟེར་ཞུ་ནི། ཏེ་ཨ་ནི་འདི་ཚུ་ནང་ལུ་ཏེ་དང་པ་ལྷ་ཁང་བཞེངས། ཁོ་ར་འདི་ཚུ་བཞེངས། དེ་ལས་རྟེན་གསུམ་འདི་ཚུ་ཡང་ག་ར་ཏེ་མཆོད་རྫས་དང་བཅས་པའི་ཏེ་བསོད་ནམས་ཀྱི་ཚོགས་བསགས་ནི་གི་དོན་ལུ་གསར་སྒྲུབ་སྦེ་མཛད་གནང་སྟེ་སྦེ་དེ་སྦེ་བཞུགས་ཅི་ཟེར་མས་ལགས། ཁོ་ར་སྡེ་སྲིད་ཀྱི་ཁྲི་ཐོག་ལུ་བྱོན་མི་གི་སྐབས་དེ་ལུ་མཛད་པ་གདན་ས་བཀྲ་ཤིས་ཆོས་རྫོང་ནང་ལུ་མི་འཁྲུགས་པའི་གི་ལྷ་ཁང་གསར་བཞེངས་དང་དེ་ལས་ཕ་ཇོ་སྡིངས་ཀྱི་འོག་ལུ་མུ་ཏིག་ཐང་གི་ལྟག་ལུ་ཁོ་ར་བཞུགས་ས་གི་ཏེ་ལྷ་ཁང་གསར་བཞེངས་སྐྱིད་ཚལ་ལྷ་ཁང་ཟེར་དེ་སྦེ་བཞེངས་གནང་ཡི་ཟེར། དེ་ལས་གདན་ས་སྤུངས་ཐང་ཁ་དང་བཀྲ་ཤིས་ཆོས་རྫོང་གཉིས་ཆ་ར་གི་ཕྱག་མཛོད་ནང་ལུ་ཏེ་ཁོ་སྡེ་སྲིད་ཀྱི་ཁྲི་ཐོག་ལུ་བཞུགསཔ་ད་ལུ་ཟོང་ཆ་ཏེ་ཟོང་གི་དོ་འདྲཝ་མ་འདྲཝ་ཟོང་ཆ་གི་རིགས་ཏེ་དོ་འདྲཝ་མ་འདྲཝ་དང་དེ་ལས་ཇ་དོ་ཚྭ་དོ་དེ་ཚུ་ཏེ་དོ་དོ་སྦེ་ཏེ་གཏན་འཇགས་ཀྱི་ཕྱག་མཛོད་སྦེ་ཏེ་ང་བཅས་འབད་བ་ཅིན་ཏེ་ཕར་གསོག་འཇོག་འབད་དེ་སྦེ་ཏེ་ཕྱག་མཛོད་ནང་ལུ་བང་མཛོད་བཟུམ་ཅིག་སྦེ་ཏེ་དེ་སྦེ་བཙུགས་ཏེ་སྦེ་མཛད་གནང་ཡི་ཟེར་མས་ལགས། འབྲུག་རྒྱལ་ཁབ་ཀྱི་བང་མཛོད་བཟུམ་སྦེ། དེ་གི་དུས་ཚོད་དེ་ནང་ཁོ་སྡེ་སྲིད་ཀྱི་ཁྲི་ཐོག་ལུ་བཞུགསཔ་ད་མཁན་ཆེན་ཁྲི་རབས་38པ་དང་39པའི་གི་ཏེ་ཁྲི་མངའ་གསོལ་ཏེ་ཁོ་སྡེ་སྲིད་ཀྱི་ཁྲི་ཐོག་ལུ་བཞུགསཔ་ད་ལུ་ཏེ་མཁན་ཆེན་གཉིས་ཀྱི་ཏེ་ཁྲི་མངའ་ཡང་གསོལ་གནང་ཡི་ཟེར་མས། མཁན་ཆེན་ཁྲི་རབས་38པ་འདི་དང་39པ་འདི་ཁོ་སྡེ་སྲིད་ཀྱི་ཁྲི་ལུ་བཞུགསཔ་ད་ལུ་མཁན་པོ་གི་ཁྲི་ལུ་བྱོན་བྱོནམ་ཨིན་ཟེར་མས། ཏེ་སྤྱི་ལོ་འབད་བ་ཅིན་1875ལུ་གནམ་ལོ་ཆུ་བྱ་གི་ལོར་མཁན་ཆེན་ཀུན་དགའ་སེང་གེ་གིས་ཏེ་ཁྲི་ཐོག་ལུ་ཏེ་དགོངས་པ་རྫོགས་སོངམ་ལས་བརྟེན་ཏེ་སྦེ་ཏེ་རྗེ་ཁྲི་ཟུར་ཤཱཀྱ་རྒྱལ་མཚན་འདི་ཏེ་ཕར་ཁྲི་ཟུར་འདི་སྦེ་དགོངས་ཞུ་ཞུ་མི་འདི་ལོག་སྟེ་ར་ཏེ་ལྷ་རྫོང་བཀྲ་ཤིས་སྒང་ལུ་བཞུགས་ཏེ་ཡོད་ས་ལས་ཏེ་ཧོང་ཚོ་བཀྲ་ཤིས་སྒང་བཞུགས་བཞུགསཔ་མས་ལགས། ཨ་ནཱ་ལས་ཏེ་གདན་འདྲེན་ཞུ་སྟེ་སྦེ་ལོག་སྟེ་མཁན་ཆེན་ཁྲི་རབས་38པའི་གི་ཁྲི་ལུ་ཏེ་མངའ་གསོལ་ཞུ་ཡི་ཟེར་མས་ལགས། དེ་ལས་མཁན་ཆེན་མཆོག་འདི་ལོ་དེ་ནང་ར་ཏེ་དོ་རུང་དགོངས་པ་རྫོགས་སོངམ་ལས་བརྟེན་དོ་རུང་སྒྲ་སློབ་བློ་གྲོས་རྒྱལ་མཚན་འདི་ཏེ་མཁན་ཆེན་ཁྲི་རབས་39པའི་གི་ཁྲི་ལུ་ཏེ་དཔལ་ལྡན་འབྲུག་པའི་གི་མཁན་ཆེན་སྦེ་ཏེ་ཁྲི་དེ་རེ་ཁྲི་མངའ་གསོལ་ཞུ་གནང་ཡི་ཟེར་མས། ཁོ་སྡེ་སྲིད་ཀྱི་ཁྲི་ཐོག་ལུ་བཞུགས་པའི་གི་དུས་ཚོད་དེ་ནང་སྡེ་སྲིད་སྐྱིད་ཚལ་པ་རྡོ་རྗེ་རྣམ་རྒྱལ་མཆོག་འདི་བསྟན་སྲིད་ཀྱི་དོན་ཆེན་ཏེ་རྒྱ་ཆེན་པོ་སྦེ་མཛད་དེ་ཡོད་པའི་གི་ནང་ན་ལུ་ཏེ་ལོ་འབད་བ་ཅིན་ལོ་ངོ་དྲུག་དེ་ཅིག་འཁོརཝ་ད་ལུ་མཁན་ཆེན་བློ་གྲོས་རྒྱལ་མཚན་ཏེ་སྐུ་གཟུགས་བདེ་ཏོག་ཏོ་ཅིག་མེདཔ་ལས་བརྟེན་ཏེ་སྦེ་ཏེ་ཆུ་སྦུག་ཚ་ཆུ་ལུ་བྱོན་པའི་གི་ཤུལ་ལུ་སྡེ་པའི་གི་སྲུང་འཁོརཔ་ཏེ་སྤ་ཕྲུག་ཟེར་མི་འདི་སྡེ་སྲིད་ལུ་ཞུ་སྟེ་སྦེ་ཏེ་མཚན་སློབ་པད་དཀར་འོད་ཟེར་མཆོག་འདི་སྤྱི་ལོ་འབད་བ་ཅིན་1878 གནམ་ལོ་ས་སྟག་གི་ལོ་འདི་ལུ་མཁན་ཆེན་ཁྲི་རབས་40པའི་གི་ཁྲི་ལུ་མངའ་གསོལ་ཞུ་ད་ཡི་ཟེར་ཨིན་མས་ལགས། དེ་ལས་བརྟེན་ཏེ་སྦེ་མཁན་པོ་བློ་གྲོས་རྒྱལ་མཚན་འདི་ཏེ་དགོངས་ཞུ་མ་མཛད་པར་སྦེ་ཆུ་སྦུག་ཚ་ཆུ་ལུ་ཏེ་སྐུ་གཟུགས་ཅིག་མ་བདེ་བར་སྦེ་ཏེ་ཡར་ལུ་ཚ་ཆུ་ལུ་སྨན་བཅོས་བཟུམ་ཅིག་སྦེ་ཏེ་དེ་སྦེ་བྱོནམ་ད་ལུ་དེ་སྒང་སྐྱིད་ཚལ་པ་རྡོ་རྗེ་རྣམ་རྒྱལ་འདི་སྡེ་སྲིད་སྦེ་བཞུགས་ནི་འདི་གིས་ཁོ་གིས་མར་ཏེ་མཚན་སློབ་པད་དཀར་འོད་ཟེར་འདི་མཁན་ཁྲི་40པ་སྦེ་ཁྲི་མངའ་གསོལ་ཞུ་དཔ་ལས་བརྟེན་ཏེ་སྦེ་ཏེ་མཁན་པོ་གི་ཁྲི་ཐོག་ལུ་ཏེ་བཞུགས་ཏེ་ཡོད་མི་དགོངསམ་མ་ཞུ་བཞུགས་ཏེ་ཡོད་མི་ཏེ་འབྲུག་གི་མཁན་ཆེན་ཏེ་བློ་གྲོས་རྒྱལ་མཚན་འདི་ཐུགས་ཕམ་སྟེ་སྦེ་ཏེ་ཐུགས་དགྱེས་བཞེས་ཏེ་སྦེ་འབད་ཞིན་ན་ཏེ་དགོངས་འདུས་ལྟར་སྣང་གི་སྒོ་ལས་སྦེ་ཁོ་རའི་གི་ཏེ་ཐུགས་དམ་གྱི་གཙོ་བོ་ཨིན་མས་ལགས། དགོངས་འདུས་ལྟར་སྣང་གི་སྒོ་ལས་སྦེ་ཏེ་མངོན་སྤྱོད་ཀྱི་ཏེ་མངོན་སྤྱོད་དྲག་སྦྱོར་གྱི་ཏེ་ཕྱག་ལཱ་མཛད་དེ་སྦེ་འབད་ཞིན་ན་1879 གནམ་ལོ་ས་ཡོས་ཀྱི་ལོ་དེ་ལུ་མཁན་ཆེན་ཁྲི་རབས་40པ་སྦེ་ཏེ་བྱོན་ཏེ་ཡོད་མི་གི་མཚན་སློབ་པད་དཀར་འོད་ཟེར་དེ་དང་དེ་ལས་སྡེ་སྲིད་རྡོ་རྗེ་རྣམ་རྒྱལ་སྐྱིད་ཚལ་པ་རྡོ་རྗེ་རྣམ་རྒྱལ་ཁོ་ར་ཨིན་པས་ལགས། དེ་ལས་སྡེ་པའི་གི་སྲུང་འཁོརཔ་སྤ་ཕྲུག་གསུམ་ཆ་ར་ཏེ་དུས་ཚོད་གཅིག་ཁར་ལུ་ཏེ་སོ་ཐར་བཏུམ་བཏང་ད་ནུག་ཟེར་མས་ལགས། སོ་ཐར་བཏུམ་མི་འདི་ག་ཨིན་སྨོ། མཁན་ཆེན་གྱི་ཁྲི་ལུ་བཞུགས་མི་མཁན་ཆེན་ཁྲི་རབས་39པ་ཏེ་མཁན་ཆེན་བློ་གྲོས་རྒྱལ་མཚན་འདི་ཨིན་པས་ལགས། མཁན་ཆེན་བློ་གྲོས་རྒྱལ་མཚན་འདི་ཏེ་ཁོ་མཐུ་ཆེན་བློ་གྲོས་རྒྱལ་མཚན་ཟེར་ཞུཝ་ཨིན་པས། ཏེ་མཐུ་ཆེན་ཟེར་ཞུ་དགོ་མི་འདི་ཁོ་ཨ་ནི་སྦེ་མཐུ་རྐྱབ་ཚུགས་ནི་འདི་གིས། ཏེ་མཐུ་རྐྱབ་དགོ་མི་འདི་ཁོ་དགོངསམ་མ་ཞུ་ལས་ཏེ་སྡེ་སྲིད་ཁྲི་རབས་54པ་སྐྱིད་ཚལ་པ་རྡོ་རྗེ་རྣམ་རྒྱལ་འདི་གིས་ཐག་རང་བཅད་སྦེ་ཏེ་ མཁན་ཆེན་ཁྲི་རབས་39པ་དགོངསམ་མ་ཞུཝ་ལས་མཚན་སློབ་པད་དཀར་འོད་ཟེར་འདི་མཁན་ཆེན་ཁྲི་རབས་40པ་སྦེ་བསྐོ་དཔ་ལས་བརྟེན་མཁན་ཆེན་ཁྲི་རབས་39པ་མཐུ་ཆེན་བློ་གྲོས་རྒྱལ་མཚན་འདི་གནམ་མེད་ས་མེད་ཐུགས་ཕམ་སྟེ་སྦེ་འབད་ཞིན་ན་ཁོ་ལུ་ཏེ་བསྟུན་གྲོས་ག་ནི་ཡང་མེད་པར་ཁོ་དགོངསམ་མ་ཞུཝ་ལས་ཏེ་དེ་སྦེ་མཁན་པོ་གི་ཁྲི་ལུ་ཁོ་དགོངསམ་མ་ཞུཝ་ལས་མཁན་ཆེན་ཁྲི་རབས་4པ་པད་དཀར་འོད་ཟེར་འདི་བསྐོ་ད་ནི་འདི་གིས་ཏེ་ད་ལྟོ་ཞུ་དོ་བཟུམ་སྦེ་ར་ཏེ་ཁོ་ཐུགས་ཕམ་སྟེ་སྦེ་དགོངས་འདུས་ལྟར་སྣང་གི་སྒོ་ལས་སྦེ་མངོན་སྤྱོད་དྲག་སྦྱོར་གྱི་ཏེ་ཕྱག་ལཱ་མཛད་དེ་སྦེ་1879ལུ་གནམ་ལོ་འབད་བ་ཅིན་ས་ཡོས་ཀྱི་ལོ་ལུ་མཁན་ཆེན་ཁྲི་རབས་40པ་སྦེ་བྱོན་མི་པད་དཀར་འོད་ཟེར་དང་སྡེ་སྲིད་རྡོ་རྗེ་རྣམ་རྒྱལ་སྡེ་པའི་གི་སྲུང་འཁོར་སྤ་གྲོ་གསུམ་ཆ་ར་དུས་གཅིག་ལུ་ཏེ་སོ་ཐར་བཏུམ་བཏང་ད་ཡི་ཟེར་མས། སོ་ཐར་བཏུམ་དགོ་མི་འདི་གནད་དོན་འདི་ཁོ་མཁན་པོ་གི་ཁྲི་ལས་དགོངསམ་མ་ཞུཝ་ལས་མཁན་པོ་གསརཔ་བསྐོ་ད་ནི་འདི་གིས་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་དོགས་པ་སེལ་དགོཔ་འདི་སྡེ་སྲིད་ཁྲི་རབས་54པ་རྡོ་རྗེ་རྣམ་རྒྱལ་སྐྱིད་ཚལ་པ་རྡོ་རྗེ་རྣམ་རྒྱལ་འདི་ཏེ་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ལུ་1873ལོ་ 1870ལོ་ 1879ལོ་ཟེར་ཁག་མ་འདྲཝ་ལེ་ཤ་ཅིག་བཀོད་དེ་འདུག་ལགས། སྡེ་སྲིད་ག་ར་ཏེ་ཁོ་ཡང་ཨ་ནི་སྦེ་བཀོད་འདུག། དེ་སྦེ་བཀོད་དེ་ཡོད་ས་ཅིག་རུང་ཏེ་ལོ་ཚིགས་ཏན་ཏན་འདི་1873ལུ་ཏེ་སྡེ་ཁྲི་ལུ་བྱོན་ཟེར། 1879ལུ་ཏེ་སྡེ་པའི་གི་ཁྲི་ལུ་ཏེ་ད་ལྟོ་ཞུ་དོ་བཟུམ་སྦེ་མཁན་ཆེན་ཁྲི་རབས་39པ་གིས་དགོངས་འདུས་ལྟར་སྣང་གི་སྒོ་ལས་སྦེ་མངོན་སྤྱོད་དྲག་པོ་གི་ཕྱག་ལཱ་མཛད་དེ་སྦེ་ཏེ་སྡེ་སྲིད་ཀྱི་ཁྲི་ལུ་གཤགས་སོངམ་ལས་བརྟེན་ཏེ་སྦེ་1873ལུ་ཏེ་ཁྲི་ཐོག་ལུ་བྱོན། 1879ལུ་སྡེ་སྲིད་ཀྱི་ཁྲི་ལུ་ཏེ་ཨ་ནི་སྦེ་གཤགས་གཤགསཔ་ཨིན་པས། དེ་འབད་ནི་འདི་གིས་ཏེ་ད་སྡེ་སྲིད་ཀྱི་ཁྲི་ལུ་བྱོན་མི་གི་སྤྱི་ལོ་དང་གནམ་ལོ་འདི་འབད་བ་ཅིན་ད་ལྟོ་ཞུ་དོ་བཟུམ་སྦེ་སྤྱི་ལོ་འདི་1873ལས་79གི་བར་ན་ལུ་ཨིན་མས། གནམ་ལོ་འབད་བ་ཅིན་ཏེ་ད་ལྟོ་ཏེ་ནཱ་སྤྱི་ལོ་འདི་སྦེ་ཞུ་སྟེ་བཞག་ཡི། ཏེ་གནམ་ལོ་འདི་འབད་བ་ཅིན་ཁོ་ང་བཅས་ར་འབྲུག་པའི་གི་རང་ལུགས་གནམ་ལོ་འདི་འབད་བ་ཅིན་གནམ་ལོ་ཆུ་བྱ་གི་ལོ་ལུ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་འབྲུག་གི་སྡེ་སྲིད་ཁྲི་རབས་54པ་སྦེ་བྱོན་ཏེ་ཡོད་མི་སྐྱིད་ཚལ་པ་རྡོ་རྗེ་རྣམ་རྒྱལ་གྱི་མཛད་པ་རྟོགས་བརྗོད་འདི་ཏེ་ཨ་ནེམ་ཅིག་ཨིན་པས་ཟེར་ཞུ་དོ། དེ་གི་དུས་ཚོད་དེ་ནང་ལུ་སྤུངས་རྫོང་པ་དངོས་གྲུབ་ཀྱིས་སྡེ་སྲིད་ཏེ་སྡེ་ཟུར་སྦེ་བཞུགས་མི་ཏེ་འཇིགས་མེད་རྣམ་རྒྱལ་ལུ་ཏེ་ངོ་རྒོལ་རྐྱབ་པའི་གི་ཏེ་ལོ་རྒྱུས་འདུག་ལགས། ཏེ་ཨ་ནི་ཁར་ངོ་རྒོལ་རྐྱབ་པའི་གི་སྐབས་དེ་ལུ་སྡེ་སྲིད་ཀྱི་ཁྲི་ལུ་བཞུགས་ཡོད་མི་སྐྱིད་ཚལ་རྡོ་རྗེ་རྣམ་རྒྱལ་དེ་ལུ་ཏེ་ཁོ་གིས་སྤུངས་ཐང་ཁ་ལུ་སྦེ་ཏེ་ང་བཅས་ར་ཞབས་དྲུང་ཕྱོགས་ལས་ཡེ་ཤེས་དངོས་གྲུབ་འདི་སྡེ་སྲིད་ཀྱི་ཁྲི་ལུ་ཏེ་མངའ་གསོལ་ཞུ་ཡི་ཟེར་མས། ཏེ་ཟླཝ་ཡང་མ་ལངམ་ཅིག་ཁ་ལས་ཏེ་མི་རྗེ་འཇིགས་མེད་རྣམ་རྒྱལ་གྱིས་རྒྱལ་ཁ་ཐོབ་སྟེ་སྦེ་འབད་ཞིན་ན་ཏེ་སྤུངས་ཐང་ཁ་གི་རྫོང་འདི་རྩིས་བཞེས་སྦེ་དེ་སྦེ་མཛདཔ་ད་ལུ་ཏེ་ཕྱོགས་ལས་ཡེ་ཤེས་དངོས་གྲུབ་ཏེ་སྡེ་པའི་གི་ཁྲི་ལས་ཟུར་ཏེ་སྦེ་ཏེ་ཁོ་ར་གི་གདན་ས་ལུ་ཏེ་བྱོན་དགོ་པའི་ཐོན་ཡི་ཟེར། གནད་དོན་དེ་ཚུ་ཏེ་སྤུངས་ཐང་ཁ་གི་ཏེ་རྫོང་དཔོན་དངོས་གྲུབ་ཁོ་ར་རྐྱངམ་གཅིག་གིས་ཏེ་ཕྱོགས་རིས་ལུ་བརྟེན་ཏེ་སྦེ་ཆགས་སྡང་ཕྱོགས་རིས་ལུ་བརྟེན་ཏེ་མ་གཏོགས་ཏེ་གཞུང་འབྲེལ་གྱི་གྲངས་སུ་མ་ཚུདཔ་ལས་བརྟེན་ཏེ་སྦེ་ཧེ་མ་གི་རྒྱལ་རབས་ཚུ་ནང་ཡང་ཏེ་སྡེ་སྲིད་ཀྱི་གྲངས་སུ་ཐོ་བཀོད་མ་འབད་བར་བཞག་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ལགས་སོ་ལགས། ད་འབྲུག་གི་སྡེ་སྲིད་ཁྲི་རབས་54པ་སྦེ་བྱོན་མི་སྐྱིད་ཚལ་པ་རྡོ་རྗེ་རྣམ་རྒྱལ་གྱི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་ཨིན་པས་ཟེར་ཞུ་དོ། ལགས་སོ། བཀའ་དྲིན་ཆེ།